གོང་འཕེལ་གྱི་ལཱ་འབདཝ་ད་ལུ་ཁག་ཆེ་ཤོས་ཆེ་ཤོས་འདི་ང་བཅས་ར་མི་སེར་ཚུ་ལུ་ཕན་ཐོགས་དགོ་པས། གོང་འཕེལ་གྱི་ལཱ་གིས་ང་བཅས་ར་མི་སེར་ཚུ་ལུ་ཕན་ཐོགས་དགོཔ་འདྲཝ་ཅིག་འབད་བ་ཅིན། ལགས་སོ། ཁྱེད་ར་མི་སེར་ཚུ་གི་གཡུས་ཁར་བསྐྱལ་དགོཔ་འདྲཝ་ཅིག་འབད་བ་ཅིན། ཁྱེད་ར་ཁྱིམ་གྱི་སྒོ་ཁར་དགོཔ་འདྲཝ་ཅིག་འབད་བ་ཅིན། ཏེ་རྒེད་འོག་གོང་འཕེལ་བཏང་ནི་གི་སྲིད་བྱུས་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། རྒེད་འོག་གི་འཆར་གཞི་བཟོ། རྒེད་འོག་གོང་འཕེལ་བཏང་ནི་གི་སྲིད་བྱུས་འདི་ལེགས་ཤོམ་ཡར་སོངམ་འདྲཝ་ཅིག་འབད་བ་ཅིན་ནི་འཛམ་བུ་གླིང་ནང་ལུ་ང་བཅས་ར་གིས་དཔེ་གནམ་མེད་ས་མེད་ལེགས་ཤོམ་ཅིག་སྟོན་ཚུགས་ནི་མས། སྟོན་ཚུགས་མི་འདི་ག་ཅི་སྨོ་ཟེར་བ་ཅིན་མི་སེར་གྱི་གོང་འཕེལ་ངོ་མ་ངོ་མ་འདི་ཨ་ནི་འགྱོ་ནི་མས། ང་བཅས་གཞུང་དང་མི་སེར་ལགཔ་གཅིག་ཁར་མཐུད་དེ་སྦེ་ཕྱག་ལཱ་གནམ་མེད་ས་མེད་མ་བཏུབ་བཏུབ་སྦེ་རྩ་འགེངས་ཏེ་སྦེ་མཛད་དགོ་པས། ད་ད་རིས་ང་བཅས་བརྟག་ཞིབ་འབདཝ་ད་ལུ་འཆར་གཞི་དྲུག་པ་ནང་ལུ་ཆུ་ཡུར་བ་བསལ་མི་ཚུ་ཆ་མཉམ་ར་འཆར་གཞི་དྲུག་པ་ནང་ལུ་གསརཔ་རྐྱབ་ནི་ཕར་བཞག་རྙིངམ་ཚུ་བཅོ་ཁ་རྐྱབ་དགོཔ་ཡར་སོ་ཡི། ད་རིས་ཀྱི་གསུང་གྲོས་འདི་ང་བཅས་འཆར་གཞི་བདུན་པ་གི་ཀྲོང་གསར་རྫོང་ཁག་གི་ལོ་ལྔ་གི་འཆར་གཞི་འདི་མ་བཏུབ་བཏུབ་ལེགས་ཤོམ་སྦེ་བཟོ་ནི་གི་འགན་ཁག་འདི་ང་བཅས་ཆ་ཁྱབ་འབག་དགོ་པས། རྒྱལ་ཁབ་གཞན་ཁར་འབད་བ་ཅིན་རང་གི་བུ་ཚ་དང་བུམོ་ཆོས་སྟོན་ནི་གི་འགན་ཁག་འདི་ཕམ་ལུ་ཕོག་པས། ང་བཅས་ནཱ་འབྲུག་ལུ་འབདཝ་ད་ནི་འགན་ཁག་འདི་གཞུང་གིས་མཛད་དེ་སྦེ་བཞུགས་འདུག། ཏེ་ནི་འབདཝ་ལས་བརྟེན་ཏེ་ད་ནངས་པ་རྩ་འགེངས་ཏེ་སྦེ་ཆོས་ལྷབ། ཏེ་ཁག་ཆེ་ཤོས་འདི་སྦོམ་འགྱོཝ་ད་འབདན་རྗེ་རེ་རེ་བཞིན་དུ་གིས་ང་བཅས་གཞུང་དང་རྒྱལ་ཁབ་ལུ་ལེགས་ཤོམ་སྦེ་ཕྱག་ཞུ་ནི་གི་ར་བསམ་བཏང་དགོ་མས། ཆ་ཆོས་འདི་ཞུ་བའི་གཏམ་མས། ནི་འབདཝ་ད་ཆོས་ཡོན་ཏན་ལས་ལྷག་སྟེ་ང་བཅས་རྒྱལ་ཁབ་ལུ་ཐ་དམ་ཚིག་སྟོན་ནི་སེམས་དང་མནོ་བསམ་ལེགས་ཤོམ་བཏང་ནི་འདི་ཁག་ཆེ། ཁྱེད་རེ་རེ་བཞིན་དུ་གིས་བཀའ་དྲིན་བསམ་ཤེས་ཏེ་སྦེ་ང་བཅས་ར་འབྲུག་རྒྱལ་ཁབ་འདི་ག་དེ་སྒྲིང་སྒྲིང་ལེགས་ཤོམ་བཟོ་ཚུགས་ཚུགསཔ་བཟོ་དགོ། ཕྱག་མ་བཏུབ་བཏུབ་སྦེ་ཞུ་དགོ་མནོ་བའི་མནོ་བསམ་འདི་ཨིན་ཅི་མིན་ཅི་བཏང་ཤེསཔ་སྦེ་འབད་དགོ། ཨ་ནི་ཁག་ཆེ་མས། ད་རིས་ཁྱེད་ག་ར་སེམས་ཁར་ཚ་གྱང་སྦོམ་འབག་མི་ཙང་ཙང་ཨིན་པས། ཨིན་དེ་ར་འབད་རུང་སྐྱིད་སྡུག་ཕོག་མི་ཚུ་ཆ་མཉམ་ར་ཆ་རོགས་དང་ཏེ་རོགས་རམ་གྱི་ཐད་ཁར་ཡོདཔ་ད་འདི་ཏེ་མ་བཏུབ་བཏུབ་སྦེ་འབད་བྱུང་། ཏེ་ཁྱེད་རྩ་ལས་སྤུ་ལས་ར་ཚ་གྱང་ལང་དགོཔ་མེད་ཟེར་སླབ་ནི་མས། རོགས་མི་སེར་ནང་དུ་གནམ་མེད་ས་མེད་དཀའཝ་སྤྱད་སྐྱིད་སྡུག་སྦོམ་ཕོག། བཟའ་ནི་མེད་འཐུང་ནི་མེད་འབད་དེ་མི་ཚུ་ཆ་རོགས་འབད་ཚུགསཔ་འདྲཝ་ཅིག་འབད་བ་ཅིན་རིམ་གྲོ་ནི་བ་དྲག་འབད་དགོཔ་ལུ་མི་ཆོས་ལོ་ཅིག་རིམ་གྲོ་འབད་ར་མི་དགོ། ཏེ་ལོ་34གི་ནང་འཁོད་ནང་ལུ་ཏེ་ང་བཅས་རྒྱལ་ཁབ་ཀྱི་མཐའ་དོན་ག་ཅི་ར་དོན་གྲུབ་སྟེ་ར་འབད་རུང་ཏེ་ཁྱེད་ཆ་ཁྱབ་ཀྱིས་ཆ་རོགས་མ་བཏུབ་བཏུབ་སྦེ་ར་འབད་བྱིན། ལཱ་ཡང་གཅིག་ཁར་ར་འབད་དེ་སྦེ་དོན་གྲུབ་གྲུབཔ་ཨིན། ཏེ་ནི་འབདཝ་ལས་བརྟེན་ཏེ་ངེའི་ཁ་ཐུག་ལས་དགའ་ཚོར་ངོ་མ་སྦེ་ར་ཁྱེད་ལུ་ཡོད། མི་སེར་གྱི་ཏེ་སྐྱིད་སྡུག་ཏེ་ང་བཅས་ར་གི་མི་སེར་གྱི་རེ་བ་ཚུ་གེ་སར་གྱིས་ད་ཁོ་ར་ཤེས་ཤེསཔ་མཐོང་མཐོངམ་ཅིག་འདི་རྩ་འགེངས་ཏེ་ཁོ་ར་སྲོག་ལས་ལྷག་སྟེ་སྦེ་ཐ་དམ་ཚིག་རྩ་བོ་བཏོན་ཏེ་སྦེ་ལཱ་འབད་འོང་མནོ་སྟེ་སྦེ་ངེའི་ཁ་ཐུག་ལས་འདི་རྩ་ལས་སྤུ་ལས་ར་བློ་མ་བདེཝ་ག་ནི་ཡང་མེད། ཏེ་ནི་འབདཝ་ལས་བརྟེན་ཏེ་ཏེ་ངེ་གི་འགན་ཁག་འདི་གེ་སར་ལུ་སྤྲོད་དེ་སྦེ་ཏེ་ང་དགོངསམ་ཞུ་ནི་སྦེ་ཐག་བཅད་མི་འདི་ནི་ལས་བརྟེན་ཏེ་སྦེ་ཨིན་ཟེར་ལགས། ཨ་ལུ་ལང་ཤོར་མ་བཏང་ཟེར། ཨ་ལུ་ཚུ་ནམ་ར་འབད་རུང་ལེགས་ཤོམ་དང་བཟོཔ་གི་བར་ན་དབྱེ་བ་ཕྱེ་ཚུགསཔ་སྦེ་བཟོ་ཟེར། འདྲིས་བཅའ་ཟེར། ཏེ་ཁག་ཆེ་ཤོས་འདི་ར་ཨ་ལུ་ཚུ་བཀའ་དྲིན་བསམ་ཤེས་དགོ་ཟེར། My father would always say, "Don't spoil children. Teach them good values. Discipline is very important." And above all, his emphasis, as I recollect, was always on young children never to take anything for granted.